ད་ང་བཅས་ར་འབྲུག་པའི་མི་སེར་ཡོངས་ཀྱི་རྒྱུད་ལུ་ཏེ་མནོ་བསམ་ག་ཅི་ཡོད་ཟེར་བ་ཅིན་ད་ང་བཅས་ར་མི་དབང་འབྲུག་རྒྱལ་བཞི་པ་ཞལ་ནམ་མཇལ་ཚུགས་ག་སྨོ་ཟེར། གསུང་ནམ་ཐོས་ཚུགས་ག་སྨོ་ཟེར། ཨ་ནི་བཟུམ་གྱི་ཏེ་སེམས་ཁ་ལུ་རེ་བ་རེ་ཆེ་ཏེ་རི་བཟུམ་སྦེ་བསྐྱེད་དེ་གི་སྦེ་སྡོད་པའི་ནམ་དུས་ལུ་ཏེ་ད་ཨ་རྟག་ར་ང་བཅས་ར་རྒྱལ་ཡོངས་དུས་ཆེན་ཏེ་བརྩི་སྲུང་ག་ཏེ་ཞུ་སྟེ་ར་འབད་ས་ཅི་རུང་ཏེ་ང་བཅས་ར་མི་དབང་འབྲུག་རྒྱལ་བཞི་པ་ཆོས་རྒྱལ་བྱང་ཆུབ་སེམས་དཔའ་ཏེ་ཞལ་མཇལ་གསུང་ཐོས་ནི་གི་གོ་སྐབས་འདི་ཏེ་རྒྱལ་ཡོངས་དུས་ཆེན་གྱི་སྐབས་ལུ་མ་གཏོགས་ཏེ་མང་ཆེ་ཤོས་ཅིག་ཏེ་ང་བཅས་ར་མི་སེར་ཡོངས་ཀྱིས་ཏེ་དེ་སྦེ་མཇལ་ཐབས་མིན་འདུག་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ད་ད་ཅི་གོང་ལས་ཞུ་ཡི། རྒྱལ་ཡོངས་དུས་ཆེན་བརྩི་སྲུང་ཞུ་བའི་གི་སྐབས་སུ་ལུ་ཏེ་ང་བཅས་ར་མི་དབང་ཡབ་མེས་སྲས་གསུམ་དེ་ལས་དེ་བཟུམ་སྦེ་ཏེ་ད་ལྷག་པར་དུ་ད་རིས་བཟུམ་ཅིག་འབད་བ་ཅིན་སྐྱབས་རྗེ་རིན་པོ་ཆེ་ཞབས་ཀྱིས་བཅགས་གནང་བའི་སྒང་ལས་ཏེ་ང་བཅས་ར་ག་ར་ཏེ་དྲིན་ཅན་གྱི་གོང་མ་འདི་ཚུ་ཏེ་ཞལ་མཇལ་ཚུགས་པའི་གི་དུས་ཚོད་བཟང་པོ་ཅིག་ཏེ་ད་རིས་བསམ་རྩེ་རྫོང་ཁག་གི་ཏེ་རྒེད་འོག་15གི་མི་སེར་ཡོངས་ལུ་ཏེ་གོ་སྐབས་འདི་ཐོབ་སྟེ་གི་སྦེ་ཡོད་ཟེར་ཞུ་ནི། ལགས་སོ། ཏེ་ད་འདི་བཟུམ་སྦེ་ར་ཏེ་ད་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་གོངམ་རིམ་བྱོན་ཚུ་ག་ར་ཏེ་ད་ལུང་བསྟན་ཅན་གྱི་གོངམ་ཙང་ཙ་ར་ཨིནམ་ལས་བརྟེན་ཏེ་གི་སྦེ་ཏེ་ད་རྒྱལ་ཡུམ་ཏེ་ད་ཡུམ་བྱོན་གྱི་རིམ་བྱོན་ཚུ་ལུ་འབད་དེ་འབད་ས་ཅིག་རུང་ཏེ་ད་ང་བཅས་ར་རྗེ་བཙུན་འཕགས་མ་སྒྲོལ་མའི་གི་རྣམ་སྤྲུལ་ཏེ་ད་རྒྱལ་ཁབ་འདི་ལུ་ཕྱག་ཞབས་ཏོག་གོང་མ་ལུ་ཏེ་ཕྱག་ཞབས་ཏོག་ཞུ་ནི་འདི་ཚུ་ཏེ་ད་ང་བཅས་ར་མཐོ་རིས་མཁས་པའི་གི་རྣམ་སྤྲུལ་ཙང་ཙ་ར་བྱོན་ཏེ་གི་སྦེ་ཡོདཔ་ལས་བརྟེན་ཏེ་གི་སྦེ་རྒྱལ་ཡོངས་དུས་ཆེན་ཏེ་ག་ཏེ་ར་བརྩི་སྲུང་ཞུ་སྟེ་འབད་ས་ཅིག་རུང་མི་དབང་མངའ་བདག་རིམ་བྱོན་མི་དབང་མངའ་བདག་ཏེ་ཡབ་སྲས་ཚུ་གིས་ཕྱག་ཞུ་སྟེ་གི་སྦེ་ཏེ་དེ་བཟུམ་སྦེ་ར་རྒྱལ་ཡུམ་འདི་ཚུ་ཡང་ཏེ་ད་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་རའི་རྒྱལ་ཁབ་འདི་ནང་ལུ་ནམ་ཡང་མ་ཐོབ་པའི་གི་གོ་སྐབས་བཟང་པོ་ལགས། ཏེ་ད་དེ་བཟུམ་འདི་རྒྱལ་ཡོངས་དུས་ཆེན་འདི་ནང་ཐོབ་ཚུགས་པས་འབདཝ་ད་ལུ་ཏེ་ད་རེས་ཀྱི་ཉིནམ་འདི་ག་ནི་བ་རྩ་ཅན་ཅིག་སྦེ་རྩི་ཡང་རྩི་དགོཔ་འདི་ཁག་ཆེ་བས། རྩི་ཡང་རྩི་ཤིག་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ད་རེས་ཀྱི་ཉིནམ་འདི་ནང་བསམ་རྩེ་རྫོང་ཁག་གི་ཐད་ལས་མནོ་བསམ་བཏང་སྟེ་འབད་ས་ཅིག་རུང་ང་བཅས་རའི་འབྲུག་རྒྱལ་ཁབ་འདི་གུ་རུ་རིན་པོ་ཆེ་གི་ཐིག་ལེ་གི་གནས་ཨིན་ཟེར་མི་གི་བརྡ་མཚོན་ལུ་ཏེ་ད་གོ་དང་དཀྱི་ར་འདི་ཚུ་ཡང་ང་བཅས་ར་ཁྲ་ཡོད་མི་འདི་ཚུ་གྱོན། དེ་བཟུམ་སྦེ་ར་རྒྱལ་ཁབ་འདི་ཆོས་ལྡན་གྱི་ཞིང་ཨིན་ཟེར་ང་བཅས་ར་ག་ར་འབྲུག་རྒྱལ་ཁབ་ནང་སྐྱེ་བ་ཙམ་ཅིག་གིས་ར་སྐྱབས་གནས་དཀོན་མཆོག་གསུམ་འདི་ངོ་ཤེས། ངོ་ཤེས་པ་ཙམ་ཅིག་གིས་ང་བཅས་རའི་རྒྱུད་ལུ་དགེ་བསྙེན་གྱི་སྡོམ་པ་འདི་རང་བཞིན་གྱིས་ཚང་སྟེ་ཡོད་ཟེར་བའི་གི་བརྡ་མཚོན་ལུ་ཏེ་སྐམ་གདན་དང་རག་ཅུ་འདི་ཚུ་ཏེ་ད་བཞེས། དེ་བཟུམ་སྦེ་ར་རྒྱལ་ཁབ་འདི་སྔར་ཡང་དཔལ་ལྡན་འབྲུག་པ་ད་ཡང་ཕྱོགས་ལས་རྣམ་རྒྱལ་སྦེ་ཏེ་གཞན་གྱི་དབང་ལུ་མ་ཤོར་བ་ཞིནམ་ལས་རང་དབང་རང་བཙན་སྦེ་ཡོད་ཟེར་མི་གི་བརྡ་མཚོན་ལུ་ལག་པ་ལུ་ཏེ་ད་རྒྱལ་དར་རེ་རེ་བཟུང་སྟེ་གི་སྦེ་རྒྱལ་དར་འདི་ཚུ་ནམ་མཁར་འཕྱར། ཏེ་ད་དགའ་བཞིན་སྤྲོ་བཞིན་གྱི་ངང་ལུ་སྦེ་ཏེ་གནས་ཏེ་གི་སྦེ་ཡོད་པའི་འབདཝ་ད་ཏེ་ད་རེས་ཀྱི་མཐོང་སྣང་འདི་བལྟ་སྟེ་འབད་ས་ཅིག་རུང་ང་བཅས་རའི་གི་རྒྱལ་ཁབ་འདི་གཞན་ལས་ཁྱད་པར་དུ་འཕགས་པ། དེ་བཟུམ་སྦེ་ར་ད་རེས་བསམ་རྩེ་རྫོང་ཁག་འདི་གཞན་དང་མ་འདྲ་བའི་གི་ཞིང་ཁམས་ངོ་མ་ཅིག་ཨིན་ཟེར་མི་གི་ཏེ་མནོ་བསམ་བཏང་དགོཔ་འདི་ཏེ་ག་ནི་བ་ཁག་ཆེ་ཟེར་ཞུ་ནི་ཨིན་ལགས། ལགས་སོ། ད་ཅིག་དམིགས་བསལ་སྦེ་མཁྱེན་དགོཔ་འདི་བདག་ཅག་གི་སྟོན་པ་མཉམ་མེད་ཤཱཀྱ་དབང་པོ་མཆོག་གིས་ཏེ་ད་ང་བཅས་ར་བསྟན་པ་འཛིན་སྐྱོང་སྤེལ་གསུམ་གྱི་ཕྱག་ལཱ་ག་ཅི་ར་གནང་སྟེ་འབད་ས་ཅིག་རུང་ཕུན་སུམ་ཚོགས་མི་ཚུ་ལུ་བརྟག་ཞིབ་དཔྱད་དགོ་ཟེར་གསུངས་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཕུན་སུམ་འདི་ག་དེ་སྦེ་ཚོགས་དགོཔ་སྨོ་ཟེར་བ་ཅིན་ཕུན་སུམ་ཚོགས་པ་ལྔ་ཟེར་གཅིག་ཁར་འཛོམས་དགོཔ་འདི་ཏེ་ག་ནི་བ་ཁག་ཆེ་ཟེར་གསུངས་ཏེ་གི་སྦེ་ཡོད། ད་རེས་བསམ་རྩེ་གི་གནས་སྟངས་ལུ་བལྟ་རུང་ཅིག་འབད་བ་ཅིན་གནས་ཀྱི་ཕུན་སུམ་ཚོགས་པ་ ཕྱི་ཁ་ལས་ག་ནི་བ་ཏེ་ད་མཛེས་པའི་གི་ལྗོན་ཤིང་དང་དེ་བཟུམ་སྦེ་ར་བྲག་རི་ཚུ་གིས་བསྐོར། དེ་ཚུ་ཕྱི་གི་ལྕགས་རི་སྦེ་ཡོདཔ་ལས་བརྟེན་ཏེ་གིས་སྦེ་རྒྱལ་ཁབ་ལུ་གནོད་པའི་གི་བདུད་དང་འདྲེ་སྲིན་འདི་ཚུ་ཏེ་ཕར་ར་བཞག། ཐ་ན་འབུཔ་གྱོག་མོ་ཙམ་ཅིག་རྒྱལ་ཁབ་ལུ་གནོད་པའི་གི་དགྲ་བོ་ཨིནམ་འདྲཝ་ཅིག་འབད་བ་ཅིན་ཐལ་བའི་གི་གོ་སྐབས་མེདཔ་སྦེ་ཏེ་དེ་སྦེ་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་མའི་གི་གསེར་གྱི་གཞོངམ་དང་འདྲ་བའི་གི་གཡུས་འདི་གནས་ཕུན་སུམ་ཚོགས་པ་ཨིན་པས་ཟེར་ཞུ་ནི། སྟོན་པ་ཕུན་སུམ་ཚོགས་པ་ལུ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ཆོས་ཀྱི་དབུ་ཁྲིད་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དེ་བཟུམ་སྦེ་ར་མི་དབང་ཆོས་རྒྱལ་བྱང་ཆུབ་སེམས་དཔའི་གི་རྣམ་སྤྲུལ་ཏེ་མི་དབང་འབྲུག་རྒྱལ་བཞི་པ་མཆོག་དེ་བཟུམ་སྦེ་ར་ཏེ་ད་ད་ལྟོ་ཁྲི་ཐོག་ལུ་བཞུགས་ཏེ་ཡོད་པའི་གི་མི་དབང་མངའ་བདག་རིན་པོ་ཆེ་དེ་བཟུམ་སྦེ་ར་རྒྱལ་སྲས་འདི་ཚུ་ནཱ་ལུ་བྱོན་སྦེ་འབདཝ་ད་ལུ་སྟོན་པ་ཕུན་སུམ་ཚོགས་པ་འདི་དེ་གིས་ར་ཧ་གོ་ཚུགས་པས་ཟེར་ཞུ་ནི་ཨིན་ལགས། འཁོར་ཕུན་སུམ་ཚོགས་པ་ཟེར་བའི་གི་གནས་སྐབས་འདི་ནང་ལུ་ང་བཅས་རའི་སྤྱིར་བཏང་འབྲུག་རྒྱལ་ཁབ་འདི་ཐ་དམ་ཚིག་རྒྱལ་ཁབ་ཀྱི་མི་སེར་ཚུ་ག་ར་ཐ་དམ་ཚིག་དང་ལས་རྒྱུ་འབྲས་ལུ་ཡིད་ཆེས། ཐ་དམ་ཚིག་དང་ལས་རྒྱུ་འབྲས་ལུ་གཙོ་བོ་བཏོན་ཏེ་མི་ཙང་ཙང་ཨིནམ་ལས་བརྟེན་ཏེ་གིས་སྦེ་གོང་མ་ལུ་གུས་ཞབས་ཡོད་པའི་གི་ཏེ་མི་སེར་ཕོ་མོ་འདི་ཚུ་ག་ར་འདི་ནང་ལུ་འཛོམས་སྦེ་འབདཝ་ད་ལུ་དད་པ་དང་དམ་ཚིག་དམ་ཚིག་གི་དྲི་མ་ལུ་ལྷོད་མ་ཞུགས་པ་ཞིནམ་ལས་ཏེ་ང་བཅས་ར་དད་པ་དང་གུས་ཞབས་ཀྱི་ཐོག་ལས་ཡོད་པའི་གི་མི་སེར་ཚུ་ག་ར་ནཱ་གཅིག་ཁར་འཛོམས་སྦེ་འབདཝ་ད་འཁོར་ཕུན་སུམ་ཚོགས་པ་ཨིན་པས་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ཆོས་ཕུན་སུམ་ཚོགས་པ་ཆོས་ཀྱི་ཁ་ཐུག་ལུ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ཏེ་ད་རེས་ཀྱི་ནཱ་ལུ་ཏེ་ད་བྱོན་པ་ཙམ་ཅིག་གིས་ར་ཏེ་དེ་ནང་ལུ་རྩ་གསུམ་དམ་ཅན་རྒྱ་མཚོ་འདི་ཚུ་ལུ་རྒྱབ་དང་དཔུང་གཉེན་མཛད་པའི་གི་དགའ་ཚོར་ལུ་འབད་ཞིནམ་ལས་མར་ཤ་གི་ཕུད་ལས་འགོ་བཙུགས་ཏེ་གིས་སྦེ་བཀྲ་ཤིས་ལེགས་སྨོན་གྱི་ཚིག་འདི་ཚུ་བཙུགས་ཏེ་གིས་སྦེ་ཡོད་པའི་འབདཝ་ད་ལུ་ཆོས་ཀྱི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཕུན་སུམ་ཚོགས་པས་ཟེར་ཞུ་ནི་ཨིན་ལགས། དུས་ཀྱི་དབང་དུ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ཏེ་ད་རེས་ཀྱི་དུས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན། ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་རྒྱལ་བརྒྱུད་ཀྱི་ད་རིམ་པ་འགོ་དང་པ་དབུ་བརྙེས་པའི་གི་ཉིནམ། དབུ་བརྙེས་ས་ཞིནམ་ལས་ཚུར་འགོ་བཙུགས་ཏེ་གིས་སྦེ་དགའ་བའི་གི་ཉིནམ་འདི་ཤརཝ་ལས་བརྟེན་ཏེ་གིས་སྦེ་དགའ་བའི་ཉིནམ་ཤར་བའི་གི་དུས་ཆེན་ཁྱད་པར་ཅན་ཅིག་སྦེ་འབདཝ་ད་ལུ་དུས་ཀྱི་དབང་དུ་མནོ་བསམ་བཏང་སྟེ་འབད་ཟེར་ཅི་རུང་གཞན་ལས་ཁྱད་པར་དུ་འཕགས་པའི་གི་དུས་ཆེན་བཟང་པོ་ཅིག་སྦེ་འབདཝ་ད་ལུ་ཕུན་སུམ་ཚོགས་པ་ལྔ་གཅིག་ཁར་འཛོམས་པའི་གི་དུས་ཆེན་ཁྱད་པར་ཅན་ཅིག་ཨིན་ཟེར་ཞུ་ནི་ཨིན་ལགས། རྒྱུ་མཚན་འདི་ལས་བརྟེན་ཏེ་ད་རེས་སྤྱི་ཟླ་11པའི་ཚེས་17གི་ཉིནམ་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་རྒྱལ་སྤྱི་གི་དབུ་ཁྲིད་དང་འབྲེལ་རྒྱལ་ཁབ་ཀྱི་དང་མི་སེར་སྤྱི་ཡི་ཟེར་གཅིག་མཐུན་གཅིག་སྒྲིལ་ལུ་འགྱུར་བའི་ད་ནི་བ་རྩ་ཆེ་བའི་ཉིནམ་འདི་བརྩི་སྲུང་ཞུ་དང་ཞུ་བཞིན་དུ་ཡོད་ཟེར་ཞུ་ནི། དེ་ལས་བརྟེན་ཏེ་ང་བཅས་ར་འབྲུག་མི་ཡོངས་ཀྱི་གཅིག་མཐུན་དང་གཅིག་སྒྲིལ་འདི་འབྱུང་ཡང་དབང་ཕྱུག་བརྒྱུད་འཛིན་གྱི་རྒྱལ་བརྒྱུད་ལས་བརྟེན་ཏེ་བྱུང་བྱུངམ་ཨིནམ་ད། ཁ་ཙ་ཡང་དབང་ཕྱུག་བརྒྱུད་འཛིན་གྱི་རྒྱལ་བརྒྱུད་ལུ་ཐུག་དགོཔ་ཨིནམ་ལས་བརྟེན་ད་རེས་ང་བཅས་ར་རྒྱལ་ཁབ་གཅིག་སྒྲིལ་ལུ་འགྱུར་བའི་ད་ནི་བ་རྩ་ཆེ་བའི་གི་ཉིནམ་འདི་ང་བཅས་ར་རེ་རེ་བཞིན་དུ་ང་བཅས་ར་རྒྱལ་ཁབ་རྒྱལ་བ་ཀུན་དང་དབང་ཕྱུག་བརྒྱུད་འཛིན་གྱི་རྒྱལ་རིམ་བྱོན་ཚུ་ལུ་ཁ་ཙམ་ཚིག་ཙམ་མེན་པར་སྙིང་ཁོང་རུས་པའི་གཏིང་ལས་ར་བསམ་བརྗོད་ལས་འདས་པའི་བཀའ་དྲིན་དགའ་ཚོར་དྲན་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ད་རེས་ག་ནི་བ་རྩ་ཆེ་བའི་ཉིནམ་འདི་ལུ་སྤྱིར་ང་བཅས་ར་འབྲུག་མི་ཡོངས་ཀྱིས་བསམ་རྩེ་རྫོང་ཁག་གི་མི་སེར་ཚུ་དང་གཅིག་ཁར་སྦེ་བཀའ་དྲིན་བླ་ན་མེད་པའི་ང་བཅས་ར་འབྲུག་མི་ཡོངས་ཀྱི་དབུ་བླ་སྤྱི་གཙུག་གི་ཉི་ཟླ་ཞི་བདེ་དང་གཅིག་སྒྲིལ་གྱི་རྩ་བ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ཚུ་དང་ དམིགས་བསལ་གྱིས་མི་དབང་ཡབ་མེས་སྲས་གསུམ་ལུ་མགྲིན་དབྱངས་གཅིག་གྱུར་གྱི་སྒོ་ལས་ཡང་བསྐྱར་དུ་དད་དམ་ལྷོད་མེད་ཀྱི་གུས་འདུད་ཕུལཝ་ཨིན། དེ་གུ་ད་རེས་དམིགས་བསལ་གྱིས་ང་བཅས་ར་གི་ཆོས་ཀྱི་དབུ་ཁྲིད་དམ་པ་རྗེ་མཁན་ཁྲི་རབས་70པ་སྐྱབས་རྗེ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་ཡང་ད་རེས་ང་བཅས་ར་མི་སེར་ཚུ་དང་གཅིག་ཁར་ང་བཅས་ར་གི་དབང་ཕྱུག་བརྒྱུད་འཛིན་གྱི་རྒྱལ་བརྒྱུད་ལུ་གུས་འདུད་དང་སྨོན་འདུན་ཕུལ་བར་ཕྱག་ཕེབས་གནང་མི་འདི་ག་ཅི་དེ་ཅིག་སྐལ་པ་བཟང་པོའི་གི་དུས་ཚོད་ཅིག་ཨིན་པས་ཟེར་ཞུ་ནི། ད་ལྟོ་ང་བཅས་ར་སུམ་ཅུ་རྩ་གསུམ་དང་འབྲེལ་བའི་གི་བསམ་རྩེ་རྩེད་ཐང་ནང་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་དེ་ལས་མི་དབང་རྒྱལ་སྲས་ཏེ་རྣམ་གསུམ་ད་ལྟོ་ཐང་གི་སྦུག་ལུ་ཏེ་དེ་སྦེ་བྱོན་མི་ག་ར་ཡོད་ཟེར་ཞུ་ནི་ལགས། དེ་ཚུ་ཡང་ཏེ་ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཁྱད་ཆོས་ཐུན་མོང་མ་ཡིན་པའི་གི་ལམ་དང་ལུགས་སྲོལ་ལེ་ཤ་ཅིག་ཡོད་པའི་གི་ནང་ལས་ཏེ་རང་ལུགས་གསོ་བ་གསེར་ཕྲེང་གི་ཐོག་ལས་ཏེ་གདན་འདྲེན་ཞུ་བའི་བསྒང་ར་ཡོད་ཟེར་ཞུ་ནི། ལགས་སོ། ད་ང་བཅས་རའི་རྒྱལ་ཁབ་འདི་གསང་སྔགས་ཀྱི་ཞིང་ངོ་མ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་ལམ་དང་ལུགས་སྲོལ་འདི་ཚུ་ཡང་ག་ར་གསང་སྔགས་དང་མཐུན་པའི་གི་ལམ་ལུགས་སྲོལ་ཙང་ཙ་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་གར་འཆམ་རྐྱབ་མི་གི་དཔའ་འཆམ་དང་ཏེ་དེ་བཟུམ་སྦེ་ར་གླུ་ཡི་མཆོད་པ་ལེགས་པའི་གི་ཚིག་བཀྲ་ཤིས་ལེགས་སྨོན་གྱི་ཚིག་འདི་ཚུ་ཏེ་ཞུ་སྟེ་གིས་སྦེ་གདན་འདྲེན་ཞུ་མི་གི་ལས་སྦེ་ཐོན་མི། ཏེ་དེ་བཟུམ་སྦེ་ར་དེ་ནང་ལས་མར་ཏེ་ད་ང་བཅས་ར་སྙན་པའི་སྒྲ་ཡི་མཆོད་པ་ཞིནམ་མཆོད་པ་ཕུལ་ནི་གི་དོན་ལུ་དུང་དང་རོལ་མོ་དེ་བཟུམ་སྦེ་ར་རྔ་ཇ་གླིང་ལ་སོགས་པའི་གི་ཏེ་ག་ནི་བ་སྙན་པའི་གི་སྒྲ་དབྱངས་ཚུ་གིས་བརྒྱན། དེ་བཟུམ་སྦེ་ར་ད་ཕྱོགས་ལས་རྣམ་པར་རྒྱལ་བའི་གི་བརྡ་མཚོན་ལུ་ད་ང་བཅས་ར་གི་རྒྱལ་དར་དང་ཏེ་དེ་བཟུམ་སྦེ་ར་རུ་དར་བཙན་དར་འདི་ཚུ་བཟུང་སྟེ་གིས་སྦེ་མི་དབང་མངའ་བདག་རིན་པོ་ཆེ་མཆོག་ཏེ་སུམ་ཅུ་རྩ་གསུམ་ལྷ་ཡུལ་དང་འདྲ་བའི་གི་བསམ་རྩེ་རྩེད་ཐང་ནང་ལུ་གདན་འདྲེན་ཞུ་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ཏེ་མི་སེར་ཚུ་གི་ཁ་ཐུག་ལས་འབད་དེ་འབད་ཟེར་ཞུ་རུང་དེ་བཟུམ་མའི་གི་ཞལ་མཇལ་བ་ཙམ་གྱིས་ངན་སོང་གི་གནས་ལུ་འཁྲིད་ཚུགས་པའི་གི་སྒོམ། གསུང་ཐོས་པ་ཙམ་གྱིས་ཏེ་ད་མ་རིག་པའི་གི་མུན་པ་སེལ་ཚུགས་པའི་གི་སྒོམ། ཐུགས་ཡིད་འོད་ཟེར་ཏེ་ཟུར་ཙམ་ཕོག་པ་ཙམ་ཅིག་གིས་ཞི་བདེ་གི་ངང་ལུ་ཏེ་བཀོད་ཚུགས་པའི་གི་སྒོམ་རིམ་བྱོན་གྱི་ད་མི་དབང་མངའ་བདག་རིན་པོ་ཆེ་མཆོག་གི་ཞལ་མཇལ་ནི་གི་གོ་སྐབས་བཟང་པོ་ཐོབ་པའི་བར་ན་ལུ་ག་ར་གི་ཁ་ཐུག་ལས་ཏེ་ད་རེས་ཀྱི་ཉིནམ་འདི་དུས་དེ་ལས་བརྩི་སྟེ་གིས་སྦེ་ཏེ་ད་ང་བཅས་ར་དགའ་དགའ་སྤྲོ་བའི་གི་ངང་ལུ་བརྩི་སྲུང་ཞུ་ནི་དང་གཅིག་ཁར་ལུ་སྨོན་ལམ་འདི་ཚུ་ག་དེ་དྲག་དྲག་བཏབ་གནང་དགོཔ་འདི་ཏེ་ག་ནི་བ་ཁག་ཆེ་ནི་ཨིན་པས་ཟེར་ཞུ་ནི་ཨིན་ལགས། ལགས་སོ། ཏེ་ད་ད་ལྟོ་མི་དབང་མངའ་བདག་རིན་པོ་ཆེ་མཆོག་ཏེ་ནཱ་རྟེན་འབྲེལ་གྱི་ཐང་ནང་ལུ་བྱོན་པའི་འབདཝ་ད་ང་བཅས་ར་ཏེ་ད་གནམ་གཤིས་གནས་སྟངས་ཀྱི་ཐད་ལས་ཏེ་དཔྱད་དེ་འབད་ས་ཅིག་རུང་སྤྲིན་རིས་ཀྱི་རི་མོ་འབྲི་དོ་བཟུམ་སྦེ་ཏེ་ད་ང་བཅས་ར་གི་གནམ་ཁ་ལུ་སྤྲིན་འདི་ནམ་ཡང་སྤུབས་སྲིད། ཨིན་དེ་འབད་ས་ཅིག་རུང་ད་རིས་སྤུབས་པའི་གི་སྤྲིན་འདི་ཏེ་ད་ང་བཅས་ར་གི་སྤྲིན་རིས་ལྷ་བྲིས་མཁས་པའི་གི་རི་མོ་འདི་ཚུ་བྲིས་བཞག་བཞགཔ་བཟུམ་མའི་གི་མཐོང་སྣང་འདི་ཚུ་མཐོང་སྦེ་འབདཝ་ད་ལུ་ཏེ་ད་ད་རིས་ཀྱི་ཉིནམ་འདི་ལས་བརྟེན་ཏེ་གིས་སྦེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ཡོད་པའི་གི་མི་སེར་ཚུ་གི་རྒྱུད་ལུ་སྔར་ཡང་བདེ་སྐྱིད་འདི་ཚུ་ལོངས་སྤྱོད་ཕུན་སུམ་ཚོགས་ཏོག་ཏོ་སྦེ་ཡོད། ད་ལས་ཕར་འབད་དེ་འབད་ས་ཅིག་རུང་དེ་བ་ལྷག་པའི་གི་བདེ་སྐྱིད་ཕུན་སུམ་ཚོགས་པའི་གི་རྟེན་འབྲེལ་ལུ་འབད་ཞིནམ་ད་ལུ་ཏེ་ད་ང་བཅས་ར་གནམ་ཁ་ལུ་སྤྲིན་འདི་ཚུ་རི་མོ་གི་རྣམ་པ་སྦེ་ཏེ་དེ་སྦེ་ཐོན་སྦེ་འབདཝ་ད་ཡ་མཚན་ཆེ་བའི་གི་རྟགས་དང་རྟེན་འབྲེལ་འདི་ཚུ་ཏེ་འགྲིག་ཅི་ཟེར་ཞུ་ནི་ཨིན་ལགས། ལགས་སོ། ད་ད་ལྟོ་ང་བཅས་ར་རྒྱང་མཐོང་གཟིགས་མི་ཡོངས་ཀྱིས་ཏེ་ད་དྲག་པོའི་གི་དམག་རྩེད་ཏེ་ང་བཅས་ར་ལག་པ་ལུ་དཔའ་རྟགས་ཅིག་བཤེད་སྦེ་འབད་མི་འདི་དམག་ དམག་རྩེ་བསོད་ནམས་རྒྱལ་མཚན་ཨིན་པས་ཟེར་ཞུ་ནི་ལགས། དམག་རྩེ་བསོད་ནམས་རྒྱལ་མཚན་འདི་ཏེ་ཁོ་ར་དམག་མི་ནང་ལུ་འཛུལ་ཏེ་གི་སྦེ་ཏེ་ལོ་ངོ་20ལྷག་ཙམ་ཅིག་ཏེ་དེ་སྦེ་སོང་ནུག་ཟེར་ཞུ་ནི། དེ་གི་ནང་ན་ལུ་ཏེ་ཁོ་ར་གིས་འབྲུག་རྒྱལ་ཁབ་ཀྱི་ཁ་ཐུག་ལས་ཏེ་ད་རྒྱལ་ཡོངས་ཀྱི་ཏེ་ཕྱི་རྒྱལ་ཁབ་ཚུ་ནང་ལས་ཕར་ཏེ་རྒྱལ་ཡོངས་ཀྱི་རྫོང་ཁའི་འགྲན་བསྡུར་ནང་ལུ་ཏེ་བཅའ་མར་གཏོགས། དེ་ལས་དེ་བཟུམ་སྦེ་བཅའ་མར་གཏོགས་པའི་གི་ཤུལ་ཏེ་ད་གྲུབ་འབྲས་འདི་ཚུ་ལེགས་ཤོམ་སྦེ་བྱུང་སྦེ་སྦེ་ཏེ་ད་ལྟོ་བཟུམ་ཅིག་འབད་བ་ཅིན་འབྲུག་རྒྱལ་ཁབ་ནང་ལུ་འབྲུག་རྫོང་ཁའི་མཉམ་འབྲེལ་ཚོགས་པའི་གི་ཡོངས་ཁྱབ་དྲུང་ཆེན་ཅིག་སྦེ་ཏེ་ཕྱག་ཞུ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ལྟོ་ཏེ་ཚུ་ཞུ་མི་འདི་དམག་རྩེ་བསོད་ནམས་རྒྱལ་མཚན་ལགས། ལགས་སོ། ད་ད་ཅི་ང་བཅས་ར་དཔལ་ལྡན་འབྲུག་པའི་གི་ངོ་རྟགས་དཔལ་ལྡན་འབྲུག་པའི་གི་རྒྱལ་དར་འདི་ནམ་མཁའ་ལུ་གང་བ་མཛེས་ཏོག་ཏོ་སྦེ་འཕྱར་གནང་མི་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་སྤྱི་དཔོན་བསོད་ནམས་ཆོས་འཕེལ་ཨིན་མས་ཟེར་ཞུ་ནི་ཨིན་ལགས། ཏེ་འདི་བཟུམ་སྦེ་ར་ཏེ་ད་ཅི་མི་དབང་མངའ་བདག་རིན་པོ་ཆེ་མཆོག་གིས་ཕྱག་ཞུ་སྟེ་གི་སྦེ་ཏེ་ལམ་སྟོན་གཉིས་པ་འདི་སྤྱི་དཔོན་བསོད་ནམས་སྟོབས་རྒྱས་དང་འདི་བཟུམ་སྦེ་ར་སྤྱི་དཔོན་ཡེ་ཤེས་དབང་ཕྱུག་གཉིས་ཨིན་མས་ཟེར་ཞུ་ནི་ཨིན། ལགས་སོ། ཏེ་ད་ད་ལྟོ་བརྒྱུད་པའི་དཔའ་བོ་འདི་ཚུ་སྤྱན་འབུལ་ཞུ་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ཏེ་ད་དུས་ཆེན་ག་ཏེ་ར་འབད་དེ་འབད་ཟེར་ཅི་རུང་ཏེ་གཞན་དེ་ཅིག་ཏེ་ད་ཡོདཔ་ཅིག་བརྒྱུད་པའི་དཔའ་བོ་འདི་ཚུ་ནང་ལས་མར་ཉམས་མྱོང་ཡོད་མི་གི་མི་ངོམ་ཚུ་ཞུ་སྟེ་གི་སྦེ་སྐྱབས་སུ་ཡོད་དོ་ཡོདཔ་ཨིན་མས། ཏེ་ད་དུས་ཅི་ནཱ་བསམ་རྩེ་གི་ཐད་ཁར་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་བརྒྱུད་པའི་དཔའ་བོ་འདི་ཚུ་ཡང་ཏེ་ཁོང་ར་ནཱ་བསམ་རྩེ་གི་མི་སེར་ཚུ་གི་ཁ་ཐུག་ལས་ར་སྦྱང་བ་འདི་ཚུ་འབད་དེ་གི་སྦེ་ཏེ་ད་དེ་སྦེ་སྤྱན་འབུལ་ཞུཝ་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ལྷོ་མཚམས་ཁ་ཐུག་གི་རྒྱལ་ཁབ་རྫོང་ཁག་ཅིག་ཨིན་ཏེ་འབད་ཟེར་ཅི་རུང་ལམ་སྲོལ་བཟང་པོ་འདི་ཚུ་ད་ཨ་ནི་སྦེ་ཡོད་ཟེར་བའི་གི་ངོམ་འདི་ད་ལྟོ་དེ་གི་ལས་བརྟེན་ཏེ་གི་སྦེ་ད་ཤེས་ཚུགས་པས་ཟེར་ཞུ་ནི་ཨིན་ལགས། ལགས་སོ། ད་ང་བཅས་རའི་རྒྱལ་ཁབ་འདི་ཆོས་ལྡན་གྱི་ཞིང་ཁམས་ཅིག་ཨིནམ་ལས་བརྟེན་ཏེ་གིས་སྦེ་རྒྱལ་ཁབ་འདི་ནང་ལུ་རྒྱབ་དང་དཔུང་གཉེན་མཛད་པའི་གི་ཆོས་སྲུང་བཀའ་སྲུང་ལེ་ཤ་ཡོད། དེ་བཟུམ་སྦེ་ར་གཡུས་རེ་རེ་ནང་ལུ་གནས་པའི་གི་གནས་བདག་དང་གཞི་བདག་འདི་ཚུ་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ཀྱི་ལས་རིམ་འདི་ཏེ་ག་ཅི་དེ་མཐའ་འཁྱོལ་ཅན་ཅིག་སྦེ་འགྱོ་ཐབས་ལུ་རྩ་གསུམ་དམ་ཅན་རྒྱ་མཚོ་ཚུ་ལུ་འདི་ཚུ་གསེར་སྐྱེམས་ཀྱི་མཆོད་པ་མར་ཆག་གི་ཕུད་ཏེ་གཏོར་གནང་ཡོད་གང་ར་ཡོད་ཟེར་ཞུ་ནི་ཨིན་ལགས། ད་མར་ཆག་གི་ཕུད་གཏོར་གནང་མི་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་དྲག་ཤོས་སེམས་དཔའ་ཨོ་རྒྱན་རྣམ་རྒྱལ་མཆོག་ཏེ་དེ་བཟུམ་སྦེ་ར་བསམ་རྩེ་རྫོང་ཁག་གི་རྫོང་བདག་བསོད་ནམས་དབང་རྒྱལ། ཏེ་དེ་བཟུམ་སྦེ་ར་བསམ་རྩེ་རྫོང་ཁག་གི་ཏེ་བླམ་གནས་བརྟན་ཡེ་ཤེས་ཨིན་མས་ཟེར་ཞུ་ནི་ཨིན་ལགས། ད་ད་རེས་རྒྱལ་ཡོངས་དུས་ཆེན་ཐེངས་111པ་བརྩི་སྲུང་ཞུ་གནང་ས་འདི་བསམ་རྩེ་རྫོང་ཁག་ནང་ལུ་ཨིན་པ་ལས་བརྟེན་ཏེ་གིས་སྦེ་ཏེ་ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་མར་ཆག་གི་ཕུད་འདི་ཚུ་དེ་སྦེ་གཏོར་ཡོད་ག་ར་འདུག་ཟེར་ཞུ་ནི། ཏེ་ད་ཅི་ཁར་ད་རེས་བསམ་རྩེ་རྫོང་ཁག་ནང་ལུ་རྒྱལ་ཡོངས་དུས་ཆེན་ཏེ་ཐེངས་111པ་བརྩི་སྲུང་ཞུ་འབདཝ་ད་ལུ་ཏེ་ང་བཅས་ར་ཕལ་སྐད་ནང་ལུ་འབད་བ་ཅིན་ཏེ་རང་གི་གནསཔ་ཟེར་སླབ་རུང་བཏུབ་པས། ཏེ་ད་དྲག་ཤོས་རྫོང་བདག་ཨིན་པ་ལས་བརྟེན་ཏེ་གིས་སྦེ་ཏེ་རྫོང་བདག་ཁོ་ར་གིས་ཏེ་ངོ་སྤྲོད་ཅིག་ཞུཝ་འདྲཝ་ཅིག་འབད་བ་ཅིན་ཏེ་ད་རྫོང་བདག་ཁོ་ར་མིང་འདི་བསོད་ནམས་དབང་རྒྱལ་ཟེར་སླབ་ཨིན། སྐྱེས་ལོ་འདི་50། དེ་ལས་དེ་བཟུམ་སྦེ་ཁོ་ར་གིས་ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་སློབ་གྲྭ་གི་སློབ་དཔོན་ཅིག་ལས་འགོ་བཙུགས་ཏེ་གིས་སྦེ་ཕྱག་མ་བཏུབ་བཏུབ་སྦེ་ཞུ་བའི་གི་རྗེས་སུ་ཏེ་ད་རེས་བསམ་རྩེ་རྫོང་ཁག་སྦེ་ཏེ་འདེམས་བསྐོ་གནང་སྟེ་གིས་སྦེ་འདུག་ཟེར་ཞུ་ནི། དེ་ལས་དེ་བཟུམ་སྦེ་ཏེ་བསམ་རྩེ་རྫོང་ཁག་ནང་ལུ་ཏེ་ང་བཅས་ར་གྲྭ་ཚང་ཆོས་སྡེ་འདི་མེད་ཐབས་མེདཔ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་བླམ་ཡེ་ཤེས་འདི་ཏེ་ཁོ་ར་དགུང་ལོ་65། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་བསམ་རྩེ་བླམ་གནས་བརྟན་གྱི་གོ་གནས་བཞེས་ཏེ་གིས་སྦེ་འདུག་ཟེར་ཞུ་ནི། ཏེ་ཁོ་ར་བཟུམ་ཅིག་འབད་དེ་འབད་ཟེར་ཅི་རུང་རྟ་མགོ་ནང་པའི་མཐོ་རིམ་སློབ་གྲྭ་ནང་ལས་ཤེས་ཡོན་འདི་ཚུ་སྦྱངས་ཏེ་གིས་སྦེ་ཏེ་ད་རེས་བཟུམ་ཅིག་འབད་བ་ཅིན་བསམ་རྩེ་གནས་བརྟན་སྦེ་ཏེ་ལོ་ངོ་བདུན་དེ་ཅིག་ཏེ་ལང་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་རིས་ག་ར་སེམས་དགའ་ཡི་ག་ལགས། ད་དུས་ཅི་གི་ལོ་འདི་ཏེ་མི་སེར་ག་ར་ཏེ་རང་རང་སོ་སོ་གི་གཡུས་ཁ་ལས་ཕར་ཏེ་རྒྱལ་ཁབ་ནང་ལུ་ཏེ་དགའ་ཏོག་ཏོ་སྐྱིད་ཏོང་ཏོ་བག་ཆགས་ཏོག་ཏོ་སྦེ་རྒྱལ་ཁབ་ནང་ལུ་རྐྱེན་བར་ཆད་ག་ནི་མ་བྱུང་། རྒྱལ་ཁབ་ཀྱི་ཕྱག་ལཱ་ཚུ་མཛདཔ་ད་ལུ་ཐོགས་ཆགས་མེད་པར་སྟབས་མ་བདེཝ་མ་ཐོན་པར་ག་ར་ལེགས་ཤོམ་སྦེ་འགྱོ་ཡི་ལགས། ཏེ་ད་རིས་འབདཝ་ད་ད་དུས་ཅི་གི་རྒྱལ་དབང་དུས་ཆེན་འདི་ཏེ་ནཱ་བསམ་རྩེ་རྫོང་ཁག་ནང་ལུ་ཏེ་མི་སེར་དང་གཅིག་ཁར་སྦེ་དགའ་སྟོན་རྟེན་འབྲེལ་བརྩི་སྲུང་གཅིག་ཁར་ཞུ་འབད་ནི་འདི་གིས་ཏེ་ག་ར་སེམས་དགའ་ཡི་ལགས། ཏེ་ཐེབས་ཅིག་ར་སེམས་དགའ་དགོ་མི་འདི་ཡབ་རྗེ་དང་པ་འབྲུག་རྒྱལ་བཞི་པ་ཏེ་ནཱ་ཞབས་བཅགས་གནང་། མི་སེར་ག་ར་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ། དེ་མ་ཚད་རྗེ་མཁན་པོ་ཡང་ད་རིས་ནཱ་བྱོན། ཕུན་སུམ་ཚོགས་ཏོག་ཏོ་སྦེ་འཛོམས་སོང་འདི་གིས་རྟེན་འབྲེལ་གནམ་མེད་ས་མེད་ལེགས་ཅི་ལགས། ད་རྫོང་ཁག་21གི་མི་སེར་རང་རང་གི་ས་གོ་ནང་སྦེ་རྫོང་ཁག་ནང་ལུ་ད་རིས་ཀྱི་རྒྱལ་དབང་དུས་ཆེན་གྱི་རྟེན་འབྲེལ་བརྩི་སྲུང་ཞུ་ས་ཏེ་འཛོམས་ཏེ་སྦེ་ཡོད་ལགས། ཏེ་ལ་ལུ་བྱང་ཐང་ནང་སྦེ་མཇལ། ལ་ལུ་ཕྱིའི་རྒྱལ་ཁབ་ལཱ་འབད་དཔེ་ཆ་ལྷབ་སྟེ་སྦེ་འདུག་ལགས། ད་ད་རིས་ག་ནི་བ་རྩ་ཆེ་བའི་གི་ཉིནམ་འདི་ཁར་ལུ་ཏེ་ང་ར་གི་ཁ་ཐུག་ལས་མི་སེར་ཡོངས་ལུ་རྒྱལ་དབང་དུས་ཆེན་གྱི་བཀྲ་ཤིས་བདེ་ལེགས་ཡོད་ལགས། ད་དུས་ཆེན་གྱི་གྲས་ཁ་ལས་རྩ་ཆེ་ཤོས་འདི་ཏེ་རྒྱལ་དབང་དུས་ཆེན་སྦེ་བརྩི་ལགས། ཏེ་དེ་སྦེ་བརྩི་དགོ་མི་འདི་ཏེ་རྒྱལ་དབང་དུས་ཆེན་ཁར་ལུ་ལོ་ཨ་རྟག་ར་ད་རིས་ཀྱི་ཉིནམ་འདི་ཁར་རྒྱལ་བ་གོངམ་གི་མཛད་བྱ་ཚུ་སེམས་ཁར་དྲན། བཀའ་དྲིན་བསམ། རང་གི་འགན་ཁུར་ཚུ་ཡང་སེམས་ཁར་བཞག། ཏེ་ད་ལས་ཕར་རྒྱལ་ཁབ་ལུ་ག་དེ་དྲག་དྲག་ལྷག་བསམ་རྣམ་དག་གི་ཐོག་ལས་ཕྱག་ཞུ་ནི་གི་ཁས་བླངས་དམ་བཅའ་ལོག་ཕུལ་བའི་གི་ཉིནམ་ཅིག་ཨིན་ལགས། ད་དུས་ཅི་བཙག་འཐུ་གི་ལོ་སྦེ་ཏེ་བཙག་འཐུ་ལྷན་ཚོགས་ཀྱིས་འགོ་འདྲེན་འཐབ། ཞི་གཡོགཔ་དྲག་ཁག་གསུམ་གྱི་དམག་མི་བརྡ་བརྒྱུད་ཁས་བླངས་པ་ལེ་ཤ་གིས་ཕྱག་ལེགས་ཤོམ་སྦེ་ཞུ། མི་སེར་གྱིས་འབད་རུང་རྒྱབ་སྐྱོར་ཏེ་བཅའ་མར་ཡང་མ་བཏུབ་བཏུབ་སྦེ་གཏོགས་ཏེ་གིས་ཕྱག་ལཱ་ཚུ་ག་ར་ལེགས་ཤོམ་སྦེ་འགྱོ་ཡི་ལགས། རྒྱལ་ཡོངས་ཚོགས་སྡེ་གིས་བཙག་འཐུ་མཛད་པའི་སྐབས་སྦེ་གྲུབ་འབྲས་ལེགས་ཤོམ་སྦེ་ཐོན། རྒྱལ་ཡོངས་ཚོགས་འདུ་གི་བཙག་འཐུ་ནང་ལས་སྲིད་དོན་ཚོགས་པ་བཞི་དང་འདེམས་ངོ་ར་188། ད་རྒྱལ་མི་དང་ཕམ་མི་ཟེར་མེན་པར་རྒྱལ་ཁབ་ནང་ལུ་ཕྱག་ལཱ་ཁག་ཆེ་ཏོག་ཏོ་མཛདཔ་ད་གདོང་ཁར་འཐོན་འགན་འབག་ཕྱག་ཕྱིད་ཅིག་ཞུ་ནི་འདི་གིས་ང་ར་ཁ་ཐུག་ལས་ངལ་རངས་དང་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ད་སྤྱིར་བཏང་བཙག་འཐུ་ནང་མཉམ་རུབ་ཚོགས་པ་གཞུང་སྐྱོང་སྦེ་ཐོན། ཕུན་སུམ་ཚོགས་པ་ལྡོག་ཕྱོགས་སྦེ། ད་ད་རིས་གོ་སྐབས་བཟངམ་ཅིག་ཐོབ་ད་ལུ་ང་རའི་ཁ་ཐུག་ལས་ཏེ་ལོགས་སུ་སྦེ་བློན་ཆེན་གསརཔ་ཌོག་ཊར་བློ་གྲོས་དང་ལྡོག་ཕྱོགས་འགོ་ཁྲིད་ཌོག་ཊར་པདྨ་རྒྱ་མཚོ་གཉིས་ཏེ་ཆེ་བསྟོད་ཅན་གྱི་འཐུས་མི་ཚུ་ལས་ཏེ་བཀྲ་ཤིས་བདེ་ལེགས་ཡོད་ལགས། ད་དམངས་གཙོ་གི་གཞི་འགྱམ་འདི་ལོ་གཅིག་བ་ལོ་གཅིག་སྒྲིང་སྒྲིང་ཐལ། བཙག་འཐུ་གི་བྱ་སྒོའི་ལམ་ལུགས་ཟེར་ད་ནཱ་ཏེ་ཆགས་ཚུད། སྟབས་མ་བདེཝ་ཐོནམ་ད་སེལ། ད་ཧེ་མ་དང་ཕྱདཔ་ད་འདི་ཏེ་ག་ར་ཉམས་མྱོང་ཐེབས་ཅིག་ར་ཐོབ་ཅི་ལགས། ད་མི་སེར་གྱིས་ཨ་རྟག་ར་རྒྱབ་སྐྱོར། ཆོས་སྡེ་ཁག་གིས་ཏེ་སྨོན་ལམ་ཚུ་ལེགས་ཤོམ་སྦེ་ར་བཏབ་གནང་། དཀོན་མཆོག་གསུམ་དང་ཆོས་སྐྱོང་སྲུང་མ་ཚུ་གི་ཐུགས་རྗེ་བྱིན་རླབས་ལས་བརྟེན་རྒྱལ་ཁབ་ཀྱི་ཕྱག་ལཱ་ཁག་ཆེ་ཏོག་ཏོ་ནམ་མཛད་རུང་ཏེ་ག་ར་ལེགས་ཤོམ་སྦེ་འགྱོཝ་མས་ལགས། ད་དམངས་གཙོ་ལམ་ལུགས་འདི་ཡབ་རྗེ་དང་པ་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་གཏེར་ཨིན་ལགས། འབྲུག་རྒྱལ་བཞི་པ་གསེར་ཁྲི་ཁ་ལུ་ཕེབས་ཏེ་སྦེ་ལོ་མང་ཧེང་སྒྲུབ་དཀའཝ་སྤྱད་དེ་ར་ཕྱག་ལཱ་མཛད་གནང་གནངམ་གི་གྲུབ་འབྲས་ཨིན་པས་ལགས། ད་ཁྱད་དུ་འཕགས་པའི་གི་དུས་ཁ་ལུ་བབ་འགྲན་ཟླ་མེད་པའི་གི་ཕྱག་ལཱ་མཛདཔ་ད་ལུ་རྒྱལཔོ་ང་ར་ལས་ར་འགོ་བཟུང་གཞུང་གི་དཔོན་ཁག་ཞི་གཡོགཔ་ཆེ་བསྟོད་ཅན་གྱི་འཐུས་མི་མི་སེར་ག་ར་ཏེ་ཕྱག་ཞུ་ནི་གི་གོ་སྐབས་ཐོབ་འདི་གིས་སྐལ་བ་བཟང་ཡི་ལགས། ད་ཁ་ཙ་ཁ་ཉིནམ་བཙག་འཐུ་གི་སྐབས་ལུ་ཏེ་སྲིད་དོན་ཚོགས་པ་ཚུ་གིས་ཁས་བླངས་གསལ་བསྒྲགས་དང་ཏེ་རྒྱང་མཐོང་ནང་ལས་རྩོད་བསྡུར་ཚུ་ཉིནམ་གཅིག་མ་ཆད་པར་ལེགས་ཤོམ་སྦེ་ར་སྡོད་ད་ཡི་ལགས། ད་སྲིད་དོན་ཚོགས་པ་ཚུ་ཡང་གཅིག་བ་གཅིག་སྒྲིང་སྒྲིང་འདེམས་ངོ་ཚུ་ཡང་ག་ར་ཚ་ཐང་ཐང་དང་ངལ་རངས་ཏོག་ཏོ་ཙང་ཙང་ཐོན་ནུག་ལགས། ཏེ་ད་སྲིད་དོན་ཚོགས་པ་ཚུ་གིས་ལ་ལུ་གིས་ད་རྒྱལ་ཁབ་ཐེབས་ར་སྒྲིང་སྒྲིང་དང་ཕྱུགཔོ་ཐལཝ་ད་ལུ་མི་སེར་གྱི་གྲལ་ཁར་ཡང་ཡོད་མི་དང་མེད་མི་གི་བར་ན་ལུ་ཁྱད་པར་ཆགས་འོང་ཟེར། ཏེ་མགུ་ཏོ་གུ་ལས་ར་ཏེ་ས་སྟོང་བསུབ་གདོང་ལེན་འབད་ད་པ་ཅིན་མ་འོངས་པ་གི་གཞི་འགྱམ་སྒྲིང་སྒྲིང་ཅིག་དེ་ལས་བརྟེན་མི་འབྱུང་ག་ཟེར། ལ་ལུ་གིས་རང་མགོ་རང་འདྲོངས་ཟེར། རྒྱལ་ཁབ་འབད་རུང་གཞུང་འབད་རུང་མི་སེར་རང་ར་འབད་རུང་ར་རང་གིས་རང་ལངམ་སྦེ་རྐངམ་ལོང་སྒྲིང་སྒྲིང་སྡོད་ཚུགསཔ་བཟོ་ད་པ་ཅིན་ཡུན་བརྟན་གྱི་ཕྱག་ལཱ་རྩ་ཆེན་ཅིག་ཨིན་པས་ཟེར། ལ་ལུ་གིས་འདི་དབང་ཚད་ཅིག་སྤེལ་ཟེར། དབང་ཚད་དང་འགན་ཁུར་འདི་ཐེབས་ར་མི་སེར་གྱི་ལག་པར་ལུ་རྩིས་སྤྲོད་ད་མི་སེར་གྱིས་འདི་གཡོག་བཀོལ་ག་ལས་ཏེ་རང་བཞིན་གྱིས་སྦེ་མི་སེར་སྒྲིང་སྒྲིང་ཐལ་འོང་། སྒྲིང་སྒྲིང་ཐལ་ག་ལས་རྒྱལ་ཁབ་སྦེ་སྒྲིང་སྒྲིང་ཐལ་ཡི་ཟེར། ལ་ལུ་གིས་འདི་ད་རྒྱལ་ཁབ་ཀྱི་ཕྱག་ལཱ་འདི་མང་རབས་ད་ལུ་གཡོ་སྒྱུ་གི་ཐོག་ལས་ངན་ལས་དར་ཁྱབ་ཐལ་ནི་དང་རྒྱལ་ཁབ་ཀྱི་རྒྱུ་དངོས་ཚུ་བར་སྟོང་བཏང་ནི་གི་ཉེན་ཁ་ཡོད། དེ་གདོང་ལེན་འབད་དེ་སྦེ་གཞུང་སྐྱོང་ལེགས་ལྡན་གཙོ་བཏོན་ག་དེ་དྲག་དྲག་རྩ་འགེངས་ཕྱག་ཕྱིད་ཞུ་ནི་ཟེརཝ་ད་ལུ་ཏེ་ང་ར་ཏེ་བློ་བདེ་པག་པ་ར་ཐལ་ཡི་ལགས། ད་སྲིད་དོན་ཚོགས་པ་ག་ར་གིས་ལགས། གྲོང་གསེབ་ནང་སྡོད་མི་གི་མི་སེར་གྱི་སྟབས་མ་བདེཝ་སྐྱིད་སྡུག་ཚ་གྱང་རེ་བ་རིན་ཆེ་ཚུ་སེམས་ཁར་བཞག་སྦེ་ད་སོ་ནམ་གྱི་ལཱ་འབད་རི་དྭགས་སེམས་ཅན་གྱི་ཐོག་བསྡུ་མ་བཏུབ་པའི་གི་ཚ་གྱང་། འཐུང་ཆུ་དང་ཞིང་ཆུ་མ་ལང་མི་གི་དཀའ་ངལ། ཏེ་དེ་ཚུ་སེལ་ནི་གི་ཁས་བླངས། ད་ཁག་ཆེཝ་འདི་ལམ་མས། ད་ལྟོ་ཡོད་མི་ལམ་ཚུ་ཏེ་བཅོ་ཁ་རྐྱབ་ལེགས་ཤོམ་བཟོ། ལམ་མེད་ས་ལུ་ལམ་གསརཔ་བཏོན་ནི་གི་ཁས་བླངས། ད་དུས་དང་བསྟུནམ་ད་ལུ་བརྒྱུད་འཕྲིན་མོ་བཱའིལ་དང་ཨིན་ཊར་ནེཊ་དེ་ཁྱབ་ཆེ་ཏོག་ཏོ་སྦེ་བཟོ་བའི་གུ་ལུ་སོ་ནམ་གྱི་ཐོན་ཁུངས་དེ་བཙོང་སའི་གི་ས་གོ་བཙོངམ་ད་ལུ་རང་གི་བུང་དང་ཤུགས་དང་བསྟུན་བསྟུནམ་གྱི་གོང་ཚད་ཐོབ་པས། ཏེ་མ་པ་མཐའ་མཇུག་ལུ་འདི་སྲིད་དོན་ཚོགས་པ་ག་ར་གིས་ང་བཅས་ར་གི་མི་སེར་གྱི་འབབ་ཁུངས་འདི་ག་དེ་དྲག་དྲག་ཡར་སེང་ནི་གི་ཐབས་ལམ་སྟོན་ཏེ་སྦེ་ཕྱག་ཕྱིད་ཞུ་ནི་ཟེར་སླབ་ཐོནམ་ད་ང་ར་ཡང་དེ་གོཝ་ད་སེམས་དགའ་ཡི་ལགས། ད་གསོ་བ་གི་ཞབས་ཏོག་དེ་སྔར་བ་ལྷག་ཕུལ་ནི། ཨ་ལུ་བུ་ཚུ་ཚུ་གི་ཆོས་ཡོན་ཏན་གྱི་དོན་ལུ་སྤུས་ཚད་དང་ལྡན་མི་གི་ཡོན་ཏན་ཤེས་ཚད་མཁས་རིག་ལ་སོགས་པ་གི་ཏེ་ག་དེ་དྲག་དྲག་ཨ་ལུ་ཚུ་སློབ་གྲྭ་ནང་བདག་འཛིན་ལེགས་ཤོམ་སྦེ་འཐབ། སློབ་གྲྭ་ནང་ལས་མཐར་འཁྱོལ་ག་ལས་ལཱ་གཡོག་གི་གོ་སྐབས་ཚུ་ཧེ་མ་བ་ལྷག་ཐོབ་བཟོ་ནི་ཟེར་ཁས་བླངས་ཕུལ་ད་ལགས། གཞི་རྟེན་མཁོ་ཆས་དེ་ང་བཅས་ཀྱི་དཔལ་འབྱོར་གོང་འཕེལ་ནང་ལས་ཏེ་གཞི་རྟེན་མཁོ་ཆས་ལགས། གློག་མེ་ལས་འགུལ་ཏེ་སྒེར་སྡེ་ཡར་དྲག་བཏང་ནི་ལགས། གཞུང་སྐྱོང་ལེགས་ལྡན་ནང་ཁྲིམས་ཀྱི་རིང་ལུགས་བདག་འཛིན་འཐབ། དགག་བཤེར་དང་ཚད་མཉམ་གྱི་ལམ་ལུགས་ཚུ་སྒྲིང་སྒྲི་བཟོ། དྭངས་གསལ་གྱི་ཐོག་ལས་སྦེ་ཧེ་མ་ལྷག་སྟེ་ག་དེ་དྲག་དྲག་ཏེ་ཞབས་ཏོག་གི་ཕྱག་ལཱ་ཚུ་མི་སེར་ལུ་ག་དེ་མགྱོགས་མགྱོགས་ལེགས་ཤོམ་སྦེ་ཕུལ་འོང་ཟེར། ད་ཚ་གྱང་གི་ཐད་ཁར་ལྷོདཔ་ད་རྒྱལ་ཁབ་ཀྱི་བུ་ལོན་ཡར་འཛེགས་པའི་གི་ཚ་གྱང་། ངན་ལྷད་དར་ཁྱབ་ཐལ་གྱི་ཚ་གྱང་། ཏེ་སླབ་པ་ཅིན་སླབ་པའི་མི་ཚད་མ་པ་མཐའ་མཇུག་ལུ་སྲིད་དོན་ཚོགས་པ་ག་ར་གིས་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་འདི་སྔར་བ་ལྷག་སྒྲིང་སྒྲི་བཟོ་ཐབས་ཀྱི་དོན་ལུ་ཕྱག་ཞུ་ནི་ཨིན་ཟེར། ཞི་བདེ་དང་སྤྱི་མཐུན་གཙོ་བོ་བཏོན་ཏེ་སྦེ་དུས་ཨ་རྟག་ར་མི་སེར་ཚུ་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་འཆམ་ཏོག་ཏོ་སྦེ་བཞག་ནི་ནང་ལུ་ཕྱག་ཞུ་ནི་ཨིན་ཟེར། འདྲ་མཉམ་མི་སྡེའི་དཔལ་འབྱོར་གོང་འཕེལ་ལས་བརྟེན་མི་སེར་ཡར་རྒྱས་དང་རང་གི་གཡུས་ཁ་ལས་ཕར་ཡང་དགའ་ཏོག་ཏོ་སྐྱིད་ཏོང་ཏོ་སྦེ་དྲང་བདེན་ཅན་གྱི་ཕུན་སུམ་ཚོགས་པའི་མི་སྡེ་ལུ་གནས། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་སྦེ་ཕྱག་ཞུ་ནི་ཟེར་ཁས་བླངས་དམ་བཅའ་ཚུ་ཕུལ་སྦེ་འབདཝ་ད་ལུ་ཏེ་ང་གནམ་མེད་ས་མེད་སེམས་དགའ་ཡི་ལགས། ཡིད་ཆེས་དང་ངལ་རངས་སྦོམ་སྦེ་ར་བྱུང་ཡི་ལགས། ད་གནམ་ལོ་2013 རྒྱལ་དབང་དུས་ཆེན་སྐབས་ལུ་ཞི་གཡོགཔ་གི་འགན་ཁུར་གྱི་སྐོར་ལས་སླབ་ཅི་ལགས། ལོ་ལྔའི་རྒྱབ་ལས་དུས་ཅི་གི་རྒྱལ་དབང་དུས་ཆེན་སྐབས་ལས་ཞི་གཡོགཔ་གི་འགན་ཁུར་གྱི་སྐོར་ལས་དོ་རུང་ཚར་གཅིག་སླབ་དགོ་པས་ལགས། ཏེ་ད་གཞུང་གསརཔ་གྱེན་འབག་གདོང་ཁར་འཆར་གཞི་གསརཔ་བཏོན། འཆར་གཞི་ནང་མ་ཚུད་པའི་གི་ལས་འགུལ་སྦོམ་ལེ་ཤ་འགོ་འདྲེན་འཐབ་དགོ་པས་འདུག་ལགས། ཏེ་དཔྱེ་འབད་བ་ཅིན་2006 ཏེ་ང་རྒྱལཔོ་པའི་ལོ་འདི་ཁར་ལུ་འཆར་གཞི་དགུ་པ་གི་འཆར་དངུལ་ར་ཐེར་འབུམ་87 ཨིན་ལགས། འཆར་གཞི་10པ་ནང་ལས་ཐེར་འབུམ་148 ལགས། འཆར་གཞི་11ནང་ལས་འཆར་དངུལ་འདི་ཐེར་འབུམ་223ཁར་ལུ་འཛེགས་ཅི་ལགས། ད་དུས་ཅི་ལས་འགོ་བཟུང་གདོང་ཁར་ཡོད་མི་གི་འཆར་གཞི་12པའི་འདི་འཆར་དངུལ་ར་ཐེར་འབུམ་300ལྷགཔ་ཅིག་ལགས། ད་ཧེ་མ་ལས་ར་མཛད་མི་གི་ཕྱག་ལཱ་འཕྲོ་མཐུད་དེ་སྦེ་མཇུག་བསྡུ་དགོ་མི་ར་ལོགས་སུ་སྦེ་གློག་མེ་ལས་འགུལ་ནང་ར་ད་སྤུ་ན་གཙང་ཆུ་ཨང་དང་པ་གཉིས་པ་མང་སྡེ་ཆུ་དང་ནི་ཀ་ཆུ་ཚུ་ཨིན་པས་ལགས། དོ་རུང་མ་འོངས་པ་གི་དོན་དག་ལས་སྲིད་བྱུས་བརྩམས་གསུང་གྲོས་ཚུ་ནང་ད་ཕྱག་ལཱ་འགོ་བཙུགས་ཆོགཔ་ཐལ་མི་འདི་ར་ཏེ་བསང་ཀོཤ་གི་ག་ནི་བ་སྦོམ་གྱི་གློག་མེ་ལས་འགུལ་འདི་ཨིན་ལགས། ཏེ་ང་ར་གིས་བལྟཝ་ད་འདི་ཏེ་ད་རྒྱལ་ཁབ་ནང་ལུ་འཆར་གཞི་གོང་འཕེལ་གྱི་ཕྱག་ལཱ་ནང་ར་ཐེར་འབུམ་བརྒྱ་བརྒྱ་སྦེ། ལོགས་སུ་སྦེ་གློག་མེ་ལས་འགུལ་ནང་ཡང་ཐེར་འབུམ་བརྒྱ་བརྒྱ་སྦེ། ཏེ་ད་ཕྱག་ལཱ་ར་མངམ་ད་ཉེན་ཁ་ཡང་ཐེབས་ཏེ་འོང་ལགས། ད་ཞི་གཡོགཔ་ཚུ་གིས་སེམས་དྲན་དོན་རིགཔ་སྒྲིམ་ཚ་གྱང་འབག་རྒྱལ་ཁབ་ཀྱི་རྒྱུ་དངོས་ཚུ་བདག་འཛིན་ལེགས་ཤོམ་སྦེ་འཐབ་ཚ་ཐང་ཐང་སྦེ་སྔར་བ་ལྷག་འགན་འབག་ནི་གི་གདོང་ཁར་ལྷོད་དོ་ལགས། གཞུང་གི་ཕྱག་ལཱ་ཚུ་ཡང་གནམ་མེད་ས་མེད་ཁག་ཆེ་ལགས། ཏེ་གཞུང་ག་བྱོན་ཏེ་ར་འབད་རུང་རང་གི་གནས་ཡུན་ཅིག་ཡོད། གནས་ཡུན་གྱི་ནང་འཁོད་ནང་འདི་གཞུང་གིས་ཤེས་ཤེསཔ་མཐོང་ཐོབ་ཅིག་རྩ་འགེངས་ཏེ་སྦེ་ཕྱག་ཞུ་འོང་ལགས། དེ་གི་དོགས་པ་མ་དོ་སྤུ་ལས་མེད་ལགས། ཏེ་ཨིན་རུང་ར་གཞུང་གི་གནས་ཡུན་ཚང་མི་ག་ལས་བཙག་འཐུ་ཨིན་ལགས། བཙག་འཐུ་འདི་མི་སེར་གྱི་ཁེ་དབང་། སྡོད་འོང་ག་འགྱོ་འོང་ག་སླབ་མི་ཤེས་ལགས། ཏེ་ནམ་ཅིག་གི་ཚེ་གཞུང་འདི་སོར་སོར་འགྱོ་བའི་སྒང་ལས་ཡུན་བརྟན་གྱི་ཕྱག་ལཱ་གི་ཏེ་དུས་ཨ་རྟག་ར་བརྟན་ཏོག་ཏོ་སྦེ་ཐང་ཐད་ཅིག་འགྱུར་བ་མེད་པ་སྦེ་བདག་འཛིན་འཐབ་ནི་གི་འགན་ཁུར་འདི་ཏེ་ཞི་གཡོགཔ་ལུ་ར་ཕོག་པས་ལགས། ཏེ་ཡུན་བརྟན་གྱི་རྩ་ཅན་གྱི་འགན་ཁུར་ཟེར་ག་ལས་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་བདག་འཛིན་འཐབ་ནི་ལགས། ལམ་སྲོལ་བཟངམ་ཚུ་ཉམས་མ་བཅུག་པར་སྦེ་བཞག་ནི། རང་བཞིན་གནས་སྟངས་ཉེན་སྲུང་འབད་ནི། རྒྱལ་ཁབ་ག་ར་དང་གཅིག་ཁར་མཐུན་ལམ་ལེགས་ཤོམ་སྦེ་བཟོ་ནི། དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ངོ་རྟགས་དང་མིང་གཏམ་འདི་གོང་ལས་གོང་དུ་འཕེལ་ནི་གི་འགན་ཁུར་ཚུ་ཨིན་ལགས། ད་ཕྱི་ནང་གཉིས་ཀྱི་ཡོན་ཏན་དང་ལྕོགས་གྲུབ་འདི་ག་བ་ལྷག་ཞི་གཡོགཔ་ཚུ་ལུ་འདུག། ནང་འཁོད་ནང་འབད་བ་ཅིན་རྫོང་ཁག་21རྒེད་འོག་205་གཡུས་སྒོ་ཡོད་རེ་ཡོད་ས་ཅིག་ ལོ་ལྟར་བཞིན་དུ་ཞིཝ་ཚུ་ཕར་དང་ཚུར་འགྱོ་འགྱོ་ས་ཨིན་པས་ལགས། གཡུས་སྒོ་གི་གནས་སྟངས་མི་སེར་གྱི་མནོ་བསམ་བཏང་ཐངས་ཚ་གྱང་སྐྱིད་སྡུག་རེ་བ་རེ་ཆེ་ཚུ་ག་བ་དྲག་སྦེ་ཞིཝ་ཚུ་གིས་ད་ཤེས་དགོཔ་ཨིན་ལགས། ཕྱི་རྒྱལ་ཁབ་ར་འབད་རུང་ར་ལོ་ལྟར་བཞིན་དུ་རྒྱལ་ཁབ་མང་སྒྲིབ་ནང་ཏེ་ཞིཝ་ཚུ་ཕར་དང་ཚུར་འགྱོ་འགྱོ་ས་ཨིན། ད་འཛམ་གླིང་གི་གནས་སྟངས་ལམ་ལུགས་ཏེ་རྒྱལ་ཁབ་མང་སྒྲིབ་པའི་གི་རིག་པ་གསརཔ་ཚུ་ཏེ་ཞིཝ་ཚུ་གིས་ད་ལེགས་ཤོམ་སྦེ་ཤེས་འོང་ལགས། ཏེ་ད་རྒྱུ་སྟོབས་ལས་འབད་རུང་མི་སྟོབས་ལས་འབད་རུང་ལྕོགས་གྲུབ་ལས་ར་འབད་རུང་ག་བ་ལྷག་སྦེ་ཞིཝ་ཚུ་ལུ་ཚངམ་མས་ལགས། ད་གཞུང་གིས་རྒྱལ་ཁབ་ཀྱི་ཕྱག་ལཱ་མཛད་མི་སེར་གྱི་བདེ་ཐབས་དང་སྐྱིད་ཐབས་ལུ་གཟིགས་ཏེ་སྦེ་འགན་འབག་ལཱ་འབདཝ་ད་ལུ་ཏེ་ཞིཝ་ཚུ་གིས་རྒྱབ་སྐྱོར་ཕུལ་རྩ་འགེངས་ཏེ་སྦེ་ར་ཕྱག་ཞུ་དགོཔ་འདུག་ལགས། ད་གོང་འཕེལ་བཏང་མི་གི་རྒྱལ་ཁབ་ནང་ལུ་རྒྱུ་དངོས་འདི་ཚད་ཅིག་ལས་བརྒལ་མིན་འདུག་ལགས། གོང་ལས་སླབ་དོ་བཟུམ་སྦེ་གཅིག་ཁ་ཐུག་བཏང་གཅིག་ཁ་ཐུག་ཆད་སྦེ་ད་ཡོད་མི་འདི་ར་བདག་འཛིན་ལེགས་ཤོམ་སྦེ་འཐབ། བར་སྟོང་མ་བཏང་། རྩིས་བདའ་བཏང་། འགོ་འདྲེན་འཐབ་སྟེ་སྦེ་མི་སེར་གྱི་ལག་པར་ལྷོད། མི་སེར་ལུ་ཕན་ཐོགས། རྒྱལ་ཁབ་ཀྱི་ཕྱག་ལཱ་མཛདཔ་ད་ལུ་གྲུབ་འབྲས་ངལ་རངས་ཏོག་ཏོ་སྦེ་གཞན་དང་མ་འདྲཝ་སྦེ་ཐོནམ་སྦེ་ར་ཞིཝ་ཚུ་གིས་ཕྱག་ཞུ་དགོ་ལགས། ད་གྱངས་ཁ་ལས་ཅིག་བལྟ་བ་ཅིན་ཞི་གཡོག་ལྷན་ཚོགས་ཀྱི་འོག་ལུ་མི་སྟོང་ཕྲག་29་ལྷགཔ་ཅིག་འདུག་ལགས། དྲག་ཁག་གསུམ་གྱི་དམག་སྡེ་རྩིས་རྐྱབ་པ་ཅིན་སྟོང་ཕྲག་12་13་དེ་ཅིག་ཐོན་ལགས། ཌི་ཨེཆ་ཨའི་ཟེར་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལས་ར་སྟོང་ཕྲག་7700་ལྷགཔ་ཅིག། དངུལ་རྩིས་ལྷན་ཁག་གི་འོག་ལས་གཞུང་དབང་ཚོང་ལས་ཁང་ནང་ར་སྟོང་ཕྲག་3300་ལྷགཔ་ཅིག། བཙག་འཐུ་ལས་གྲུབ་པའི་གི་མི་ངོམ་ར་1500་དེ་ཅིག། ད་ག་ར་རྩིས་ཕབ་པ་ཅིན་སྟོང་ཕྲག་54་དེ་ཅིག་ཐོནམ་མས་ལགས། དངུལ་ཕོགས་གཞུང་ལས་ཞུ་སྟེ་སྦེ་ཕྱག་ཞུ་མི་གི་མི་ཙང་ཙང་ཨིན་ལགས། ཏེ་གཅིག་ལས་ད་སེམས་དགའ་ཡི་ལགས། འབྲུག་པའི་མི་སེར་13་ལུ་ཕྱག་ཞུ་མི་རེ་རེ་ཐོནམ་མས་ལགས། ཏེ་ཨིན་རུང་ར་ཉེན་ཁ་ཡང་མེདཔ་མེན་ལགས། ཉེན་ཁ་སྦོམ་ཤོས་དེ་ར་སེམས་བག་ཡངས་ཤོར་ནི་འདི་མས་ལགས། ད་མ་རྒྱལ་ཁབ་ནང་ལུ་ཞི་གཡོགཔ་ཚུ་གིས་ལཱ་འབདཝ་ད་སྟབས་མ་བདེཝ་ཐོན་བཅོ་ཁ་མ་རྐྱབ་པར་བཞག། སླབ་མི་ཡོད་ཉན་ཁུག་མ་བཏབ། འཐུས་ཤོར་སོང་རྩིས་བདའ་མེད། རོགས་ཀྱིས་ཤ་ཚ་སྟེ་སྦེ་གནས་སྐབས་ཅིག་བཏོན་ཕུལ་བ་ཅིན་རེ་ས་མེད། གཅིག་གིས་འབད་མི་འདི་གཅིག་གིས་མ་ཏོག་སྤུ་ལས་ར་མ་ཤེས། མི་མང་ཡིག་ཚང་མང་དེ་གི་འཐུས་ཚང་ཚུ་ལེགས་ཤོམ་སྦེ་སྒྲིག་མ་ཚུགསཔ་ལས་བརྟེན་ཏེ་མནོ་བསམ་འདི་ག་དེ་སྦེ་ལེགས་ཤོམ་སྦེ་བཏང་ཚ་གྱང་སྒྲུང་འདྲ་ཅིག་ར་འབག་རུང་ཏེ་མནོ་མི་འདི་ཁྲིད་འགྱོ་མ་བཏུབ་པའི་སྒང་ལས་མཐའ་མཇུག་ལུ་རྒྱལ་ཁབ་ཀྱི་གོ་སྐབས་སྦེ་བྱང་། རྒྱུ་དངོས་ཚད་ཅིག་ལས་བརྒལ་མེད་མི་དང་དུས་ཚོད་ལེ་ཤ་ཅིག་ར་བར་སྟོང་བཏང་ནི་གི་ཉེན་ཁ་སྦོམ་སྦེ་མཐོངམ་མས་ལགས། ད་ལོ་10་15་དེ་ཅིག་གི་ནང་འཁོད་ནང་ལུ་མ་འོངས་པ་གི་མནོ་བསམ་བཏངམ་ད་རྒྱལ་ཁབ་ཀྱི་ཕྱག་ལཱ་ཚུ་ག་ར་ལེགས་ཤོམ་སྦེ་འགྱོ། མི་སེར་ཚུ་ཡང་ད་རིས་བ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ལེགས་ཤོམ་སྦེ་སྡོད་ཚུགས་པ་ཅིན་བཀའ་དྲིན་བསམ་ཤོས་ར་ཞི་གཡོགཔ་ཚུ་ལུ་བསམ་དགོ་ལགས། ཏེ་དེ་འབདཝ་ད་སྟབས་མ་བདེཝ་ཐོན། ནཱ་དོ་ས་ཚུ་ལཱ་ཁག་རྐྱབ་འབད་བ་ཅིན་ཏེ་ཞི་གཡོགཔ་ཚུ་གིས་འཐུས་སྦོམ་སྦེ་ར་ཤོར་སོང་བའི་གི་རྟགས་ཨིན་པས། ཏེ་ཨིན་རུང་ར་ང་བཅས་རྒྱལ་ཁབ་འདི་ཆུང་ཀུ་ལཱ་ཁག་སྦེ་མི་རློབས་སྦེ་གང་མེད་ལགས། གཞན་དང་མ་འདྲཝ་གི་དཔལ་ལྡན་འབྲུག་པའི་རྒྱལ་ཁབ་ཨིན་ལགས། དེ་སྔ་ལས་སླབ་དོ་བཟུམ་སྦེ་ད་རྒྱལ་ཁབ་ཆུང་ཀུ་ཅིག་འབད་ནི་དེ་གིས་ཕྱག་ལཱ་ག་ཅི་མཛད་རུང་རོགས་བ་དྲག་སྦེ་མཛད་ཚུགས་ལགས། ག་ཅི་མཛད་རུང་རོགས་བ་མགྱོགས་སྦེ་མཛད་ཚུགས་ལགས། རོགས་རྒྱལ་ཁབ་གཞན་ཁར་ལོ་10་དགོ་པ་ཅིན་ང་བཅས་ལོ་གཅིག་གཉིས་ནང་ལུ་མཛད་ཚུགས་ལགས། རོགས་རྒྱལ་ཁབ་གཞན་ཁར་ལུ་ལོ་གཅིག་གཉིས་དགོ་པ་ཅིན་ང་བཅས་ཀྱིས་ཟླཝ་གཅིག་གཉིས་ནང་ལུ་ར་ཕྱག་ལཱ་ཚུ་མཛད་ཚུགས་ལགས། ད་ད་ལས་ཕར་རང་གི་རྒྱལ་ཁབ་ནང་ལུ་ཏེ་ཕྱག་ལཱ་ག་ཅི་མཛད་རུང་རོགས་བ་དྲག་རོགས་བ་ལེགས་གཞན་དང་མ་འདྲཝ་སྦེ་མཛད་ནི་འདི་ གནམ་མེད་ས་མེད་ཁག་ཆེཝ་སྦེ་ར་མཇལཝ་མས་ལགས། དེ་ང་གིས་རྒྱལ་དབང་དུས་ཅི་ཁ་ལུ་སླབ་དོ་བཟུམ་སྦེ་ར་ལང་མ་ལང་དང་འབད་ཚུགས་མ་ཚུགས་མེན་པར་འབད་མ་འབད་ཅིག་ར་ཨིན་ཟེར། ད་ང་བཅས་ར་རྒྱལ་བློན་འབངས་གསུམ་ག་ར་ལགཔ་མཐུད་དེ་སྦེ་ད་འཆར་གཞི་གསརཔ་གདོང་ཁར་བཏོན་ཕྱག་ལཱ་མཛད་དགོཔ་ལེ་ཤ་ཅིག་ར་འདུག། རང་གི་རྒྱལ་ཁབ་ཀྱི་མ་འོངས་པའི་གནས་སྟངས་འདི་དགའ་ཏོག་ཏོ་སྐྱིད་ཏོང་ཏོ་ངལ་རངས་ཏོག་ཏོ་བཟོ་ནི་གི་ད་ཕྱག་ལཱ་ཚུ་ལེགས་ཤོམ་སྦེ་མཛད་གེ་ལགས། ད་རྒྱལ་དབང་དུས་ཅི་ཡུན་རིང་ཡོད་ཚད་ཅིག་ནང་ལུ་མཇུག་བསྡུཝ་ད་ང་ར་གིས་སྨོན་ལམ་ཅིག་ཕུལ་ནི་ཡོད། ད་སྨོན་ལམ་འདི་མཇུག་ནི་མེད། ཧེ་མ་དང་ཅོག་ར་འཐད་ལགས། དུས་ཅི་གི་སྨོན་ལམ་འདི་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་བལ་ཡུལ། ཕྱག་འཚལ་ས་གི་རྟེན་དྲིན་ཅན་གྱི་ཕམ། ཞབས་དྲུང་ངག་དབང་རྣམ་རྒྱལ་དང་ཡབ་རྗེ་དང་པ་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་བདེ་སྐྱིད་ཀྱི་ཉིམ་ཤར། དུས་ཨ་རྟག་ར་མི་སེར་ཚུ་དགའ་ཏོག་ཏོ་སྐྱིད་ཏོང་ཏོ། ད་དུས་ཅི་གི་ལོ་བ་འདི་སང་ཕོད་ཀྱི་ལོ་འདི་ལེགས་བཅུག་ཟེར་སྨོན་ལམ་བཏབ་ཨིན་ལགས། ཏེ་མི་སེར་ག་ར་ལུ་ད་རིས་རྒྱལ་དབང་དུས་ཅི་གི་ཏེ་བཀྲ་ཤིས་བདེ་ལེགས་ཡོད་ལགས། ད་རིས་ཀྱི་ངོས་འཛིན་རྟགས་མ་གི་ལས་རིམ་གྱི་གྲས་ལས་དང་པ་ར་འབྲུག་རྒྱང་བསྒྲགས་ལས་འཛིན་གནས་ཚུལ་ལས་ཁུངས་ནང་ལས་རིམ་བཟོ་མི་དང་གསལ་ཞིབ་གོངམ་དབང་འདུས་རྫོང་ཁག་ཀ་ཤི་རྒེད་འོག་ལེམ་སྦྱིས་ལས་ཀརྨ་རྡོ་རྗེ། ལས་རིམ་བཟོ་མི་གོངམ་དང་གསལ་ཞིབ་པ་བཀྲ་ཤིས་སྒང་རྫོང་ཁག་གཤོང་ཕུག་རྒེད་འོག་ལས་གཤོང་ཕུག་རྒེད་འོག་དགའ་གླིང་ལས་ཚེ་དབང་། ལས་རིམ་བཟོ་མི་དང་གསལ་ཞིབ་པ་སྤུ་ན་ཁ་རྫོང་ཁག་བྱུས་མི་རྒེད་འོག་ཤེལ་རྔ་ནང་ལས་འཆི་མེད་རྡོ་རྗེ། ལས་རིམ་གྲོས་འཛིན་པ་གོངམ་བསོད་ནམས་སྟོབས་རྒྱས། བཅས་བཞི་ནང་ངོས་འཛིན་རྟགས་མ་ཞུ་ནིའི་དོན་ལས་ནཱ་ཞབས་སར་བཅར་དགོ་པས། ག་ར་གིས་ངོ་ཤེས་སྨོ་ལགས། ལེགས་ཤོམ་སྦེ་ངོ་ཤེས་ག་ཁོང་། ཁོང་བཞི་གིས་འབྲུག་རྒྱང་བསྒྲགས་ལས་འཛིན་གྱི་ཧོངས་ལས་དུས་ཅི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་བྱ་རིམ་མི་མང་རྩོད་བསྡུར་གྱི་ལས་རིམ་དང་རྒྱལ་ཡོངས་ཚོགས་འཐུས་འགོ་ཐོག་བཙག་འཐུ་དང་སྤྱིར་བཏང་བཙག་འཐུ་གི་མི་མང་རྩོད་བསྡུར་གྱི་ལས་རིམ་ཚུ་ཡིད་ཆེས་ངེས་འདྲོངས་སྦེ་འགོ་འདྲེན་འཐབ་མི་ལུ་མི་དབང་མངའ་བདག་རིན་པོ་ཆེའི་ཞབས་ལས་ཐུགས་ངལ་རངས་ཀྱི་སྒོ་ལས་རྒྱལ་ཡོངས་གཟེངས་ཐོན་དངུལ་གྱི་རྟགས་མ་གནངམ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཁབ་དང་མི་སེར་ལུ་ཕན་ཐོགས་སྦེ་ར་ཕྱག་ལེགས་ཤོམ་སྦེ་ཞུ་སྟེ་ཏེ་ང་བཅས་ག་ར་གི་ཁ་ཐུག་ལས་བཀའ་དྲིན་དགའ་ཚོར་ཡོད་ཟེར། ཏེ་བཀའ་དྲིན་དགའ་ཚོར་འདི་ཁྱེད་བཞི་རྐྱངམ་ཅིག་མེན་པར་ཁྱེད་ཀྱི་མཉམ་རོགས་ཚུ་ལུ་ཅོག་ར་འཐདཔ་སྦེ་ར་ཡོད་ལགས། བཀྲ་ཤིས་བདེ་ལེགས་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱི་ལྷན་འཛིན་སྤྱི་ཁྱབ་ཆོས་རྒྱལ་དར་སྒོ་རིག་འཛིན་དང་བཙག་འཐུ་ལྷན་འཛིན་བདེ་སྐྱིད་པདྨ་དང་ལྷན་འཛིན་ཨུ་རྒྱན་ཚེ་དབང་བཙུགས་ཏེ་རྟགས་མ་ཞུ་ནི་གི་དོན་ལས་ནཱ་ཞབས་སར་བཅར་དགོ་པས། སྤྱི་ལོ་2005ལུ་མི་དབང་འབྲུག་རྒྱལ་བཞི་པའི་ཞབས་ལས་འབྲུག་གི་བཙག་འཐུ་ལྷན་ཚོགས་གཞི་བཙུགས་གནང་ཞིནམ་ལས་སྤྱི་ལོ་2007ལས་18ཚུན་ལུ་རྒྱལ་ཡོངས་ཚོགས་སྡེའི་བཙག་འཐུ་ཐེངས་གསུམ་དང་སྤྱི་ལོ་2008ལས་2018ཚུན་ལུ་རྒྱལ་ཡོངས་ཚོགས་འདུ་གི་བཙག་འཐུ་རིམ་ཐེངས་གསུམ། སྤྱི་ལོ་2011ལས་2016ཚུན་ལུ་ས་གནས་གཞུང་དང་ཁྲོམ་སྡེའི་བཙག་འཐུ་རིམ་ཐེངས་གཉིས་འབདཝ་ད་བཙག་འཐུ་གི་རིམ་པ་བརྒྱད་ཚུན་ཚོད་བཙག་འཐུ་འགོ་འདྲེན་འཐབ་མི་འདི་ཚུ་ག་ར་ལེགས་ཤོམ་སྦེ་འགྱོ་ཡི་གུ་མི་སེར་ལུ་བཙག་འཐུ་གི་རིམ་པ་ཚུ་གི་སྐོར་ལས་ཤེས་ཡོན་ཚུ་གོ་བརྡ་ལེགས་ཤོམ་སྦེ་འཕྲོད་དེ་ང་བཅས་ག་ར་ལུ་ཕན་པའི་གྲུབ་འབྲས་ལེགས་ཤོམ་སྦེ་ཐོན་ཡོདཔ་ལས་བརྟེན་ད་རེས་མི་དབང་མངའ་བདག་རིན་པོ་ཆེའི་ཞབས་ལས་ཐུགས་ངལ་རང་གི་སྒོ་ལས་བཙག་འཐུ་བཙུགས་ཏེ་ངོས་འཛིན་གྱིས་འབྲུག་ཐུགས་སྲས་ཀྱི་རྟགས་མ་འདི་འབྲུག་གི་བཙག་འཐུ་ལྷན་ཚོགས་ལུ་གནངམ་ཨིན། ད་དུས་ཅི་གི་འབྲུག་ཐུགས་སྲས་འདི་མི་གཅིག་ལུ་མེན་པར་འབད་ཞིནམ་ད་བཙག་འཐུ་ལྷན་ཚོགས་ལུ་སྤྲོད་དགོ་མི་འདི་ཏེ་ད་ལྟོ་བཟང་ལགས་ཀྱིས་སླབ་དོ་བཟུམ་སྦེ་ར་ད་རྒྱལ་ཁབ་ཀྱི་བཙག་འཐུ་ལོ་མང་ཡང་བགྲོདཔ་ལེགས་ཤོམ་སྦེ་འགོ་འདྲེན་འཐབ། མི་སེར་ཚུ་ལུ་ཡོན་ཏན་གསརཔ་དང་གོ་བ་བརྡ་སྤྲོད་སྦྱོང་བརྡར་ལ་སོགས་པ་ཚུ་གནམ་མེད་ས་མེད་ལེགས་ཤོམ་སྦེ་ཏེ་ཕྱག་ཕྱིད་ཞུ། ཏེ་བཙག་འཐུ་གི་སྐབས་ལས་ཏེ་ལོ་གཅིག་བ་ལོ་གཅིག་ཏེ་དྲག་སྦེ་ར་ཏེ་འགྱོ་ས་མཇལ་འདི་གིས་ངལ་རང་གི་རྟགས་མ་འདི་ཏེ་ནཱ་བཙག་འཐུ་ལྷན་ཚོགས་ལཱ་འབད་མི་ལེ་ཤ་ཡོད། ཏེ་ག་ར་ཕྱག་ལེགས་ཤོམ་སྦེ་ཞུ་འདི་གིས་ཏེ་བཀའ་དྲིན་དགའ་ཚོར་གྱི་ཐོག་ལས་སྦེ་ཕུལ་མི་ཨིན་ལགས། ད་ལྟོ་ང་ར་ལག་པར་ཡོད་མི་འདི་མངའ་བདག་དཔལ་གྱི་འཁོར་ལོ་ཟེར། ད་ངོས་འཛིན་གྱི་ཐད་ཁར་ལྷོདཔ་ད་དེའི་ལྟག་ལས་ཡོད་ར་མེད་ལགས། བཟོ་ར་མ་བཟོ་ས། ངོས་འཛིན་གྱི་ཧམ་པ་ལེ་ཤ་ཡོད་པའི་ནང་ལས་སྦོམ་ཤོས་འདི་ར་མངའ་བདག་དཔལ་གྱི་འཁོར་ལོ་ཨིན་ལགས། ཏེ་ཧེ་མ་ཚར་གཅིག་འབད་མི་ཅིག་ན་ཧིང་གཞེས་རྗེ་ཁྲི་ཟུར་དང་ཡུམ་སྐལ་བཟང་ལུ་ཕུལ་ལགས། ཏེ་གཞན་ག་གིས་ཐོབ་ཐོབ་མེད་ལགས། ད་དུས་ཅི་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ང་བཅས་ར་ག་ར་ནཱ་བསམ་རྩེ་རྫོང་ཁག་ནང་ལུ་དགའ་ཏོག་ཏོ་སྐྱིད་ཏོང་ཏོ་ལེགས་ཤོམ་སྦེ་འཛོམས་སྡོདཔ་ད་ད་གོ་སྐབས་བཟུང་སྟེ་ད་ང་ར་ཁ་ཐུག་ལས་མེན་ལགས། ཏེ་མི་སེར་གྱི་སྐུ་ཚབ་བཟུམ་ཅིག་སྦེ་ང་ར་གིས་འབག་སྟེ་སྦེ་འབད་ཞིནམ་ད་ང་བཅས་ར་རྗེ་མཁནམ་ལུ་ཕུལ་ནི་ལགས། དེ་ནང་རྗེ་ཡར་བཅར་འོང་ལགས། རྗེ་མཁནམ་དགུང་ལོ་41བཞེསཔ་ད་ལུ་ཁྲི་ཐོག་གུ་ལུ་ཕེབས། 96ལས་ད་དུས་ཅི་ཚུན་ཚོད་འབད་ག་ལས་ལོ་22 23དེ་ཅིག་ད་རྒྱལ་རབས་ནང་ཚུད་པའི་གི་རྗེ། ལུང་བསྟན་ཅན་གྱི་རྗེ། ཁྱད་དུ་འཕགས་པའི་གི་རྗེ། རྩ་བ་གསུམ་ལུ་གནམ་མེད་ས་མེད་ངལ་རངས་ཏོག་ཏོ་སྦེ་ཕྱག་ལཱ་མཛད་གནང་ཡི་ལགས། ཏེ་ཞུ་བ་ཅིན་ཞུ་ཡང་མི་ཚར། ཏེ་ད་གཞན་དང་མ་འདྲཝ་གི་རྗེ་གིས་ད་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་སྦེ་ཏེ་དཀའཝ་སྤྱད་དེ་ར་ཕྱག་ལཱ་གནམ་མེད་ས་མེད་ལེགས་ཤོམ་སྦེ་མཛདཔ་ད་ང་བཅས་མནོ་བསམ་བཏངམ་ཙམ་ཅིག་གིས་ར་སེམས་ཡང་འཁྲུལ་ལང་ལང་ཐལཝ་མས་ལགས། ད་ང་བཅས་ཁ་ཐུག་ལས་གང་ཕུལ་ཡང་མི་ཚུགས་པས་ལགས། ད་མི་སེར་གྱི་སྐུ་ཚབ་བཟུམ་ཅིག་སྦེ་ད་རིས་རྩ་ཅན་གྱི་ཉིནམ་འདི་ཁར་ལུ་ཏེ་ག་ར་གི་ཁ་ཐུག་ལས་ཀ་རི་དགའ་ཚོར་གྱི་འཐུས་བཟུམ་ཅིག་སྦེ་ཏེ་མངའ་བདག་དཔལ་གྱི་འཁོར་ལོ་འདི་ཏེ་སྨོན་ལམ་བཏབ་སྟེ་སྦེ་ནཱ་རྗེ་ལུ་ཏེ་ཕུལ་ཡི་ལགས། ཏེ་རྗེ་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་རྟེན་འབྲེལ་གྱི་ལས་རིམ་འདི་འགོ་མ་བཙུགས་པའི་གི་ཧེ་མ་ནཱ་རྫོང་བདག་དང་བསམ་རྩེ་རྫོང་ཁག་གི་ཕྱག་ཞུ་མི་ཞི་གཡོགཔ་ཏེ་ནཱ་བསམ་རྩེ་རྫོང་ཁག་གི་མི་སེར་ང་བཅས་ར་ལྷོ་མཚམས་ཀྱི་མི་སེར་ནཱ་གཞིས་ས་ནང་གི་མི་སེར་ས་གནས་གཞུང་གི་འགོ་ཁྲིད་ཏེ་ག་ར་ལགཔ་མཐུད་དེ་ནཱ་བསམ་རྩེ་གི་ཚོང་ལཱ་འཐབ་མི་ནཱ་མན་དིར་གྱི་པཎྜི་ཏེ་ག་ར་ལགཔ་མཐུད་དེ་འབད་ཞིནམ་ད་དུས་ཅི་གི་རྒྱལ་དབང་དུས་མཆོད་འདི་གཞན་དང་མ་འདྲཝ་སྦེ་བསམ་རྩེ་རྫོང་ཁག་ཡང་ཏེ་ལྡུམ་རའི་གི་མེ་ཏོག་རྣམ་པ་སྣ་ཚོགས་བཙུགས། ལམ་ཧ་ཀ་ཧོ་ཀ་ཡང་མ་ད་པུ་ལས་ར་མེདཔ་སྦེ་བཟོ། ཕྱགས་བདར་རྐྱབ། ཚོན་གསརཔ་བཏང་། ཞིང་ཁམས་ལྷོདཔ་བཟུམ་སྦེ་གཞན་དང་མ་འདྲཝ་སྦེ་མཇལཝ་མས་ལགས། ཏེ་ཁྱེད་ཀྱི་ལཱ་འདི་གནམ་མེད་ས་མེད་འབད་ནུག། ང་བཅས་ག་ར་གི་ཁ་ཐུག་ལས་བཀའ་དྲིན་དགའ་ཚོར་ཡོད། ད་ད་ལས་ཕར་འབད་རུང་ནཱ་རྫོང་ཁག་འདི་ད་རིས་བཟུམ་སྦེ་ར་བཞག་ནི་ཡོདཔ་ཅིག་སྦེ་ཁྱེད་ཀྱིས་ཕྱག་ཞུ་གནང་ལགས། ཏེ་ད་རིས་ཚར་གཅིག་རྐྱངམ་ཅིག་མེན་པར་ནམ་ར་ང་བཅས་ནཱ་འོང་སྟེ་ར་འབད་རུང་ད་རིས་བཟུམ་སྦེ་གཙང་ཏོག་ཏོ་འཇའ་ཆི་ཆི་ལེགས་ཤོམ་སྦེ་མཐོངམ་ད་ང་བཅས་སེམས་དགའ་ཡི་ལགས། ཏེ་མི་སེར་སེམས་དགའ་འོང་ལགས། ག་ར་ལུ་བཀའ་དྲིན་ཆེ།